གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུའི་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེ་འདིར་སྟོན་པ་ཆོས་ཀྱི་ཆར་འབེབས་ཀྱིས། ཉན་པར་འདོད་པ་ཐམས་ཅད་འདིར་གཤེགས། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། འོང་ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་སྔ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ་དེ་ཉིད་བཤད་པར་བྱ་བ་དེ་ལ། ལེའུ་10་ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ། ལེའུ་དྲུག་པ་བཟོད་པའི་གི་ལེའུ་འདི་མར་བཤད་པའི་གི་སྐབས་སུ་ཨིན་ཟེར་ཞུ་ནི། ད་བཟོད་པའི་ལེའུ་བཤད་པ་དེ་ལ་ཡང་། བཟོད་པ་བསྒོམ་པར་གདམས་པ་དང་ཇི་ལྟར་བསྒོམ་པའི་ཐབས་བཤད་པ་ཟེར་ནས་རྣམ་པ་གཉིས་ཡོད་པ་ལས་སྐབས་སུ་བབ་པ། གཉིས་པ་ཇི་ལྟར་བསྒོམ་པའི་གི་ཐབས་བཤད་པའི་སྐབས་འདི་ལ་ཡང་། མདོར་བསྟན་པ་དང་རྒྱས་པར་བཤད་པ་རྣམ་པ་གཉིས་ཡོད་པ་ལས། སྐབས་སུ་བབ་པ་རྒྱས་པར་བཤད་པའི་སྐབས་འདི་ལ་ཡང་། ཁྲོ་བའི་ཡུལ་གྱི་དབྱེ་བ་སྤྱིར་བསྟན་པ་དང་དེ་ལ་ཁྲོ་བ་དགག་པ་ཟེར་ནས་རྣམ་པ་གཉིས། སྐབས་སུ་བབ་པ་གཉིས་པ་བཤད་པའི་སྐབས་འདི་ལ་ཡང་། མི་འདོད་པ་བྱེད་པ་དང་འདོད་པའི་གེགས་བྱེད་པ་ལ་ཁྲོ་བ་དགག་པ། རྣམ་པ་གཉིས་ཡོད་པ་ལས་དང་པོ་བཤད་པའི་སྐབས་འདི་ལ་ཡང་། བདག་ལ་ཉེས་པ་བཞི་བྱེད་པ་དང་བཤེས་ལ་ཉེས་པ་བཞི་བྱེད་པ་དང་དགྲ་ལ་ལེགས་པ་བཞི་བྱེད་པ་ལ་ཁྲོ་བ་དགག་པ། རྣམ་པ་གསུམ། དང་པོ་བཤད་པ་དེ་ལ་ཡང་། བདག་ལ་སྡུག་བསྔལ་བྱེད་པ་དང་བརྙས་སོགས་གསུམ་བྱེད་པ་ལ་ཁྲོ་བ་དགག་པ། ཟེར་ནས་རྣམ་པ་གཉིས། དང་པོ་བཤད་པ་སྐབས་སུ་དེ་ལ་ཡང་། སྡུག་བསྔལ་དང་ལེན་གྱི་བཟོད་པ་དང་ཆོས་ལ་ངེས་པར་སེམས་པ་དང་། གནོད་པ་ལ་ཇི་མི་སྙམ་པའི་བཟོད་པ་ཟེར་ནས་དོན་ཚན་གསུམ། དང་པོ་སྡུག་བསྔལ་དང་ལེན་བཤད་པ་དེ་ལ་ཡང་། འཁོར་བའི་གི་རང་བཞིན་སྡུག་བསྔལ་དང་། ངེས་འབྱུང་གི་རྒྱུ་དང་གོམས་པའི་བཟོད་པ་བརྟག་པ་དང་ཡོན་ཏན་གྱི་རྣམ་པར་ཡིད་ལ་བྱ་བ་ཟེར་ནས་དོན་ཚན་བཞི། བཞི་ཡོད་ས་ལས་སྐབས་སུ་བབ་པ་བཞི་པ། ཡོན་ཏན་གྱི་རྣམ་པར་ཡིད་ལ་བྱ་བ་ཟེར་མི་དེ་བཤད་པའི་གི་སྐབས་སུ་ཨིན་ཟེར་ཞུ་ནི་ལགས། ད་ཡོན་ཏན་གྱི་རྣམ་པ་ཡིད་ལ་བྱ་བ་ཟེར་གང་ལས་ག་ཅི་སླབ་སྨོ་ཟེར་བ་ཅིན། ད་སྡུག་བསྔལ་འདི་སྡུག་བསྔལ་འདི་ལུ་ཡང་ཡོན་ཏན་ཡོད་ཟེར། ད་འདི་སྟོནམ་མས་ཟེར་ཞུ་ནི། གཙོ་སྡུག་བསྔལ་གྱི་ཡོན་ཏན་དེ་རང་གི་སེམས་ཁ་ལུ་དྲན་ཞིནམ་ལས་དེ་ལས་སྡུག་བསྔལ་དེ་བྱུང་བའི་གི་སྐབས་སུ་དང་དུ་བླངས་ཞིནམ་ལས་ཏེ་སྡུག་བསྔལ་དེ་ལུ་ཡང་ཙིགཔ་མ་ཟ་བར་ཏེ་བཟོད་པ་སྒོམ་དགོ་ཟེར་བའི་སྐོར་དེ་མར་སྟོནམ་ཨིན་པས་ཟེར་ཞུ་ནི་ལགས། ད་དེ་སྟོན་པའི་གི་གཞུང་དང་ནཱ་ལས་མར་ད། ཉོན་མོངས་རྣམས་དང་གཡུལ་འགྱེད་ལ། གཡུལ་འགྱེད་ཚེ་ན་གནོད་པ་མང་། སྡུག་བསྔལ་ཐམས་ཅད་ཁྱད་བསད་ནས། ཞེ་སྡང་ལ་སོགས་དགྲ་འཇོམས་པ། དེ་དག་རྒྱལ་བྱེད་དཔའ་བོ་སྟེ། ལྷག་མ་རོ་ལ་སྲེག་པའོ། གཞན་ཡང་སྡུག་བསྔལ་ཡོན་ཏན་ནི། སྐྱོ་བས་དྲེགས་པ་སེལ་བར་བྱེད། འཁོར་བ་པ་ལ་སྙིང་རྗེ་ཆེ། སྡིག་ལ་འཛེམ་ཞིང་དགེ་ལ་དགའ། ཟེར་ད་ཨ་ནེམ་ཅིག་གི་ནང་གི་ནང་ལུ་སྡུག་བསྔལ་གྱི་ཡོན་ཏན་དེ་མར་བཤདཔ་མས་ཟེར་ཞུ་ནི་ལགས། ད་ང་བཅས་ཆ་ཁྱབ་ཀྱིས་སྡུག་བསྔལ་གྱི་ཡོན་ཏན་དེ་ཤེས་དཔ་འདྲཝ་བཟུམ་ཅིག་འབད་བ་ཅིན་ཏེ་སྡུག་བསྔལ་དེ་བྱུང་པའི་སྐབས་སུ་རང་གི་སེམས་མ་སྐྱོ་བར་སེམས་ཁོང་ཁྲོ་མི་ཟ་བའི་གི་ཐོག་ལས་སྡུག་བསྔལ་དེ་ལུ་ཡང་དང་དུ་བླངས་ཞིནམ་ལས་བཟོད་པ་སྒོམ་ཚུགས་པའི་གི་ཕན་ཡོན་ཡོད་ཟེར་གསུངསམ་མས། དེ་འབད་ནི་དེ་གིས་སྡུག་བསྔལ་གྱི་ཡོན་ཏན་དེ་ཚུ་ཡང་ག་ཅི་ཡོདཔ་ཨིན་ན་དེ་ཚུ་ཤེས་དགོ་ཟེར། དེ་འབད་ནི་དེ་གིས་ད་ནཱ་ལུ་སྡུག་བསྔལ་གྱི་ཡོན་ཏན་སྟོནམ་མས་ན། ཉོན་མོངས་རྣམས་དང་གཡུལ་འགྱེད་ལ་ཟེར་གང་ལས། ད་རང་གི་དགྲ་བོ་རང་གི་དགྲ་ཕྱིའི་དགྲ་དང་ནང་གི་དགྲ་ཟེར་རྣམ་པ་གཉིས་ཡོད་ས་ལས་ནང་གི་དགྲ་དེ་ག་ཅི་སྨོ། ཉོན་མོངས་འདོད་ཆགས་ཞེ་སྡང་གཏི་མུག་གསུམ་དེ་ཨིན་ཟེར་ཡང་ཁ་ཙ་ཁ་ཉིནམ་ཡང་གོང་ལས་ཞུ་ཡི་ལགས། ད་ནི་རང་གི་དགྲ་བོ་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་དེ་ཚུ་དང་ཟེར་མི་ཉོན་མོངས་རྣམས་དང་ཟེར་ཨ་ནི་དེ་ཚུ་དང་གཅིག་ཁར་གཡུལ་འགྱེད་ལ་ཟེར་གང་ལས། དེ་ལས་མར་དམག་རྐྱབ་སའི་གི་ས་གོ་དེ་ནང་ལུ་ཏེ་དམག་རྐྱབ་པའི་སྐབས་སུ་ཟེརཝ་མས་པས། ད་དོན་དག་ངོ་མ་ག་ཅི་སླབ་སྨོ། རང་གི་དགྲ་བོ་ཉོན་མོངས་འདོད་ཆགས་ཞེ་སྡང་དེ་ཚུ་གཅིག་ཁར་ལུ་ད་གཉེན་པོ་གི་སྒོ་ལས་ཏེ་ཕར་སྤང་བའི་གི་ལམ་ལུ་བརྩོན་པའི་གི་སྐབས་སུ་ཟེརཝ་མས། གཡུལ་འགྱེད་ཚེ་ན་གནོད་པ་མང་ཟེར་ཨ་ནི་སྦེ་ཏེ་ཉོན་མོངས་དེ་ཚུ་ཕར་སྤང་ནི་གི་དོན་ལུ་ཡང་གཉེན་པོ་ཉམས་ལེན་བྱས་ནས་ས་ལམ་ཉམས་སུ་བླངས་པའི་སྐབས་སུ་ཏེ་གནོད་པ་དེ་ལེ་ཤ་ཡོད་ཟེརཝ་མས། དཔེར་ན་རང་གི་དགྲ་བོ་དང་གཅིག་ཁར་ལུ་ཏེ་དམག་རྐྱབ་སའི་གི་ས་གོ་དེ་ནང་འགྱོ་ཞིནམ་ལས་དམག་རྐྱབ་ད་ལུ་གནོད་པ་ལེ་ཤ་ཡོདཔ་སྨོ་ཤིག། དཔེ་ཨ་ནི་བཟུམ་སྦེ་རང་གི་དགྲ་བོ་ཉོན་མོངས་འདོད་ཆགས་ཞེ་སྡང་གཏི་མུག་དང་གཅིག་ཁར་ ཏེ་སྤང་ནི་གི་དོན་ལུ་ཡང་ཕར་ལམ་དེ་ཚུ་ཉམས་ལེན་བྱེད་འོང་པའི་སྐབས་སུ་ཏེ་ད་དཀའ་ངལ་དང་ཏེ་སྡུག་བསྔལ་དེ་ཚུ་ལེ་ཤ་ཅིག་ཡོད་གསུངསམ་མས། ཨིན་དེ་གི་འབད་སོ་ཅི་རུང་སྡུག་བསྔལ་ཐམས་ཅད་ཁྱད་བསད་ནས་ཟེར་ག་ལས། ད་ཨ་ནི་ལམ་སྡུག་བསྔལ་སྤང་བའི་གི་གཉེན་པོ་ལམ་དེ་ཚུ་ཉམས་ལེན་འབད་བའི་སྐབས་སུ་རང་ལུ་ཡང་སྡུག་བསྔལ་ག་དེམ་ཅིག་བྱུང་སྟེ་འབད་སོ་ཅི་རུང་དེ་ཚུ་ག་ར་ཕར་ཁྱད་དུ་བསད་ནས་ཟེར་བ་ཅིན་བློས་བཏང་ཞིནམ་ལས། ཨིང་སྐད་ནང་འབད་བ་ཅིན་སེ་ཀི་རི་ཕའིསི། སྡུག་བསྔལ་ག་ཅི་བཟུམ་ཅིག་བྱུང་སྟེ་གི་འབད་སོ་ཅི་རུང་ཨ་ནི་སྡུག་བསྔལ་དེ་ཚུ་ག་ར་སེ་ཀི་རི་ཕའིསི་འབད་ཞིནམ་ལས། ཞེ་སྡང་ལ་སོགས་དགྲ་འཇོམས་པ་ཟེར་ག་ལས་ཏེ་རང་གི་ནང་གི་དགྲ་ཞེ་སྡང་འདོད་ཆགས་གཏི་མུག་ཨ་ནི་དེ་ཚུ་དགྲ་དེ་ཚུ་ཕར་བཅོམ་པ་ཅིན། དེ་དག་རྒྱལ་བྱེད་དཔའ་བོ་སྟེ་ཟེར་ཨ་ནི་བཅོམ་ཚུགས་མི་གི་གང་ཟག་དེ་ཚུ་དེ་ག་ཅི་སྨོ་ཟེར་ག་ལས་རང་གི་དགྲ་བོ་ལས་རྣམ་པར་རྒྱལ་བའི་གི་དཔའ་བོ་སྟོབས་དང་ལྡན་པ་དེ་ཨིན་ཟེར་གསུངསམ་མས། ད་རང་གི་དགྲ་དེ་ལུ་ཡང་ཕྱིའི་དགྲ་དང་ནང་གི་དགྲ་གཉིས་ཡོད་ས་ལས་ད་ནང་གི་དགྲ་ཉོན་མོངས་འདོད་ཆགས་ཞེ་སྡང་གཏི་མུག་དེ་ཚུ་གཅིག་ཁར་ལུ་ཡང་དམག་རྐྱབ། དམག་རྐྱབ་འོངམ་ད་ལུ་ད་ཨ་ནི་ཁོང་དེ་ཚུ་མར་བཅོམ། ད་རང་རྒྱལ་ཁ་ཐོབ་པ་ཅིན་ཨ་ནི་མི་དེ་ངོ་མ་དཔའ་བོ་གཟི་བརྗིད་སྟོབས་དང་ལྡན་པ་ཅིག་ཨིན་ཟེར་གསུངསམ་མས། ལྷག་མ་རོ་ལ་གསོད་པའོ་ཟེར་ག་ལས་འདི་མེན་པར་འབད་ཞིནམ་ལས། ད་རང་གི་ནང་གི་དགྲ་འདོད་ཆགས་ཞེ་སྡང་གཏི་མུག་དེ་ཚུ་རྒྱུད་ལུ་སྐྱེ་འོངམ་ད་ལུ། ཨ་ནི་དེ་ཚུ་དང་གཅིག་ཁར་ལུ་དམག་རྐྱབ་མ་ཚུགས། དེ་ལས་དེ་གི་དབང་དུ་ཤོར། དེ་ལས་དཔེར་ན་ནི། ཞེ་སྡང་ཅིག་སྐྱེ་འོངམ་ད་ལུ། ཞེ་སྡང་དེ་མར་སྤང་མ་ཚུགས་པར། ཞེ་སྡང་དེ་ལུ་ཡང་བཟོད་པ་སྒོམ་མ་ཚུགས་པར་དེ་ལས་མི་ཕ་ལོ་མ་དེ་ལུ་ཡང་ཙིགཔ་ཟ། དེ་ལས་ཕ་ལོ་མ་དེ་བརྡུང་། དྲང་། བསད། ཨ་ནི་སྦེ་འབད་མི་དེ་ཚུ་དེ་ག་ཅི་སྨོ་ཟེརཝ་ད་ལུ་ལྷག་མ་རོ་ལ་གསོད་པའོ། ཨ་ནི་བཟུམ་གྱི་མི་དེ་ཚུ་དེ་དཔའ་བོ་མེན་གསུངསམ་མས། དེ་ཚུ་ག་ཅི་སྨོ་ཟེརཝ་ད་ལུ་མི་ཤི་ཤི་བའི་གི་རོ་དེ་ལུ་ཡང་བསད་བསདཔ་དང་ཅོག་ར་གཅིག་གསུངསམ་མས། ཏེ་དཔའ་བོ་ངོ་མ་དེ་ག་སྨོ་ཟེརཝ་ད་ལུ་ཉོན་མོངས་པའི་གི་དགྲ་ལས་ཡང་རྣམ་པར་རྒྱལ་མི་དེ་ཚུ་དཔའ་བོ་ཨིན། དེ་མ་ཡིན་པར་ཉོན་མོངས་ཀྱི་དབང་དུ་ཤོར་ཞིནམ་ལས་ཏེ་རང་གི་ཕྱིའི་དགྲ་ཕ་ལོ་མ་མི་ཕ་ལོ་མ་དེ་ཚུ་ལུ་ཡང་དྲང་བརྡུང་སྦེ་ཏེ་རང་རྒྱལ་ཁ་ཐོབ་མི་གི་མི་དེ་དཔའ་བོ་མེན། ཏེ་དེ་མ་ཤི་བའི་གི་རོ་ལུ་ཡང་བསད་བསདཔ་དང་ཅོག་ར་གཅིག་ཟེར་གསུངསམ་མས། དེ་འབད་ནི་དེ་གིས་ཉོན་མོངས་འདོད་ཆགས་ཞེ་སྡང་གི་དགྲ་དེ་ལུ་ཡང་ཏེ་རྣམ་པར་རྒྱལ་བ་འབད་དགོ་ཟེར་གསུངསམ་མས། ལྷག་མ་རོ་ལ་གསོད་པའོ། གཞན་ཡང་ཟེར་སྡུག་བསྔལ་ཡོན་ཏན་ནི་ཟེར་ད་རུང་སྡུག་བསྔལ་གྱི་ཡོན་ཏན་གཞན་ཡང་གསུངསམ་མས། གཞན་ཡང་སྡུག་བསྔལ་ཡོན་ཏན་ནི་ཟེར་སྡུག་བསྔལ་གྱི་ཡོན་ཏན་གཞན་ཡང་གསུངསམ་མས། སྐྱོ་བས་དྲེགས་པ་སེལ་བར་བྱེད་ཟེར་ག་ལས། ད་ཁམས་གསུམ་འཁོར་བའི་གི་ནང་ན་ལུ་ཡང་རང་ལུ་སྡུག་བསྔལ་དེ་འབྱུང་འོང་པའི་སྐབས་སུ་དེ་ལས་ཡང་རང་ལུ་ཡང་རྒྱུད་ལུ་སྐྱོ་བ་སྐྱེ། སྐྱོ་བ་དེ་སྐྱེ་འོངམ་ད་ལུ་དེ་ལས་ཡང་ཁམས་གསུམ་འཁོར་བའི་གི་རང་བཞིན་དེ་སྡུག་བསྔལ་གྱི་རང་བཞིན་ཨིནམ་ཧ་གོ་འགྱོཝ་ད་ལུ་དེ་ལས་རང་གི་རྒྱུད་ལུ་ཡང་ང་ཨིན་སྙམ་པའི་གི་ང་རྒྱལ། ཁོ་ལས་ང་དྲག་སྙམ་པའི་གི་ང་རྒྱལ། ང་ལས་ཁོ་དམན་ཟེར་སྙམ་པའི་གི་ང་རྒྱལ། ཨ་ནི་དེ་ཚུ་ཡང་མར་བསལ་ཚུགས། དེ་ཚུ་ཡང་སྤང་ཚུགས་གསུངསམ་མས། འདི་ཡང་སྡུག་བསྔལ་གྱི་ཡོན་ཏན་ཅིག་ཨིན་ཟེར་གསུངསམ་མས། འཁོར་བ་པ་ལ་སྙིང་རྗེ་སྐྱེ་ཟེར་ག་ལས། དེ་ལས་རང་གི་རྒྱུད་ལུ་ཡང་སྡུག་བསྔལ་ཅིག་སྐྱེ་འོངམ་ད་ལུ། དེ་ལས་རང་ལུ་སྡུག་བསྔལ་ཡོད་དོ་བཟུམ་སྦེ་མི་ཕ་ལོ་མ་དེ་ལུ་ཡང་སེམས་ཅན་ཕ་ལོ་མ་དེ་ཚུ་ལུ་ཡང་ཨ་ནི་བཟུམ་གྱི་སྡུག་བསྔལ་ཡོད་དོ་འོང་ཟེར་ཧ་གོ་ཞིནམ་ལས་དེ་ལས་ཏེ་ད་ཁམས་གསུམ་འཁོར་བའི་གི་ནང་ན་ལུ་ཡོད་པའི་གི་སེམས་ཅན་དེ་ཚུ་ལུ་ཡང་དམིགས་ཞིནམ་ལས་དེ་ཚུ་ལུ་ཡང་སྙིང་རྗེ་སྐྱེ་བས་གསུངསམ་མས། རང་ལུ་སྡུག་བསྔལ་སྐྱེ་འོངམ་ད་ལུ་ཨའི་ང་ར་ལུ་སྡུག་བསྔལ་ཡོད་དོ་བཟུམ་སྦེ་ཁོང་ཆ་ཁྱབ་ལུ་སྡུག་བསྔལ་ཡོད་དོ་ཨིན་པས་སྨོ། ད་ཨ་ནི་སྡུག་བསྔལ་དེ་ང་ར་གིས་མི་འདོད་དོ་བཟུམ་སྦེ་ཁོང་ཆ་ཁྱབ་ཡང་མི་འདོད་དོ་འོང་། ཨ་ནི་འབདཝ་ད་ལུ་ད་སེམས་ཅན་ཐམས་ཅད་ཁམས་གསུམ་འཁོར་བའི་གི་སྡུག་བསྔལ་ལས་བྲལ་ན་ཅི་མ་རུང་སྙམ་པའི་གི་དེ་ལས་རང་གི་རྒྱུད་ལུ་ཡང་སྙིང་རྗེ་སྐྱེ་འོང་ནི་ཡོད་གསུངསམ་མས། དེ་ཚུ་ཡང་སྡུག་བསྔལ་གྱི་ཡོན་ཏན་ཅིག་ཨིན་ཟེར་གསུངསམ་མས། དེ་ལས་སྡིག་ལ་འཛེམ་ཞིང་དགེ་ལ་དགའ་ཟེར་ག་ལས། ད་ཚེ་ད་ལྟ་རང་གི་རྒྱུད་ལུ་ཡང་འབྱུང་བའི་གི་སྡུག་བསྔལ་དེ་ཚེ་སྔ་མ་མི་དགེ་བ་བསགས་པའི་གི་རྣམ་སྨིན་ཨིནམ་ཧ་གོ་འགྱོཝ་ད་ལུ། དེ་ལས་ད་སྡུག་བསྔལ་འབྱུང་བར་བྱེད་པའི་གི་རྒྱུ་མི་དགེ་བ་བཅུ་ལ་སོགས་པ་དེ་ལྟ་བུ་བྱེད་ནི་འབད་ནི་དེ་ལུ་ཡང་འཛེམ་ནི་གི་གོ་སྐབས་ཡོད་གསུངསམ་མས། དེ་ལས་འཛེམ་ཞིང་ཟེར་སྡིག་ལ་འཛེམ་ཟེར་ག་ལས་ད་སྡུག་བསྔལ་གྱི་རྒྱུ་མི་དགེ་བ་བཅུ་ལ་སོགས་པ་བསགས་ནི་ལུ་ཡང་འཛེམ། ཨ་ནི་ཡང་སྡུག་བསྔལ་གྱི་ཡོན་ཏན་ཨིན་གསུངསམ་མས། དེ་ལས་དགེ་ལ་དགའ་ཟེར་ག་ལས་ད་ཨ་ནི་བཟུམ་གྱི་སྡུག་བསྔལ་དེ་སྤང་དགོཔ་འདྲཝ་བཟུམ་ཅིག་འབད་བ་ཅིན་ད་གཉེན་པོ་དགེ་བ་བཅུ་ལ་སོགས་པ་དེ་ད་སྒྲུབ་དགོ་པས་ཟེར་བའི་ད་ཧ་གོ་འགྱོཝ་ད་ལུ་དེ་ལས་གཉེན་པོ་དགེ་བའི་གི་ཕྱོགས་ལུ་ཡང་ད་ དགའ་བ་དང་སྤྲོ་བ་སྐྱེ་ནི་ཡོད་གསུངསམ་མས། དེ་ཚུ་ག་ར་རང་གི་རྒྱུད་ལུ་སྡུག་བསྔལ་བྱུང་བ་དེ་ལས་བརྟེན་ཏེ་གི་སྦེ་འབྱུང་འོང་པས་ཟེར། ཨ་ནི་འབད་ནི་དེ་གིས་སྡུག་བསྔལ་དེ་ལུ་ཡང་ཡོན་ཏན་ཨ་ནི་བཟུམ་ཡོད་ཟེར། དེ་འབད་ནི་དེ་གིས་རང་གི་རྒྱུད་ལུ་སྡུག་བསྔལ་བྱུང་འོངམ་ད་ལུ་སྡུག་བསྔལ་གྱི་ཡོན་ཏན་ཨ་ནི་དེ་ཚུ་སེམས་ཁར་བཞག་ཞིནམ་ལས་ཏེ་སྡུག་བསྔལ་ལུ་ཡང་ཙིགཔ་མ་ཟ་བར་སྡུག་བསྔལ་དེ་ལུ་ཡང་ཁོང་མི་ཁྲོ་བར་འབད་ཞིནམ་ལས་སྡུག་བསྔལ་དེ་དང་དུ་བླངས་ཞིནམ་ལས་ཏེ་བཟོད་པ་སྒོམ་ཚུགསཔ་སྦེ་འབད་དགོ་ཟེར་གསུངསམ་མས། ད་ཨ་ནི་སྦེ་འབད་དེ་ཡར་སོ་འགྱོ་བཟུམ་ཅིག་འབད་བ་ཅིན་ཏེ་སྡུག་བསྔལ་ག་ཅི་ར་བྱུང་སྟེ་གི་འབད་སོ་ཅི་རུང་ཏེ་ཡོན་ཏན་གྱི་ཆ་ཅིག་ལུ་ཡང་འགྱུར་ཚུགས་པའི་གི་ཕན་པ་དང་ད་ནུས་པ་ཡོད་ཟེར་གསུངསམ་མས། འོ་ཡ་ད་ཨ་ནེམ་ཅིག་གིས་སྡུག་བསྔལ་གྱི་ཡོན་ཏན་འདི་ཞུ་ཚར་ཡི་ཟེར་ཞུ་ནི་ལགས། ད་གཉིས་པ། ད་ཅི་ཡང་གོང་ལུ་སྡུག་བསྔལ་དང་ལེན་གྱི་བཟོད་པ། ཆོས་ལ་ངེས་པར་སེམས་པའི་བཟོད་པ། གནོད་པ་ལ་ཇི་མི་སྙམ་པའི་གི་བཟོད་པ་ཟེར་གསུམ་ཡོད་ས་ལས་ད་གཉིས་པ་ཆོས་ལ་ངེས་པར་སེམས་པའི་གི་ས་བཅད་དེ་མར་ཞུ་བའི་སྐབས་སུ་ཨིན། འདི་བཤད་པ་དེ་ལ་ཡང་གནོད་བྱེད་ལ་ཁྲོ་བ་བཟློག་པ་དང་། དེ་ལ་མི་རིགས་པ་སྤོང་བ་དང་། སྐབས་དོན་བསྡུ་བ་ཟེར་ནས་དོན་ཚན་གསུམ། དང་པོ་བཤད་པ་དེ་ལུ་ཡང་གནོད་བྱེད་ལ་རང་དབང་མེད་པས་ཁྲོ་བའི་ཡུལ་དུ་མི་རིགས་པ་དང་། རང་དབང་ཡོད་པས་གནོད་བྱེད་དགག་པ་དང་དོན་བསྡུ་བ་ཟེར་དོན་ཚན་གསུམ། དང་པོ་བཤད་པ་དེ་ལུ་ཡང་རང་དབང་དང་སེམས་པ་མེད་པ་དང་དོན་བསྡུ་བ་ཟེར་ནས་དོན་ཚན་གསུམ། དང་པོ་རང་དབང་བཤད་པ་ཟེར་མི་དེ་ཨིན་ད། ད་རང་དབང་ཟེར་ག་ལས། ད་རང་ལུ་གནོད་པ་བསྐྱལ་མི་རང་ལུ་བར་ཆད་རྐྱབ་མི་རང་ལུ་གནོད་པ་རྐྱབ་མི་ག་ཨིན་དེ་གི་འབད་སོ་ཅི་རུང་རང་དབང་རྩ་དང་སྤུ་ལས་ར་མེད་ཟེར་གསུངསམ་མས། དེ་ཚུ་ག་ར་རང་དབང་མེད་པ་ཅིག་གི་ཐོག་ལས་སྦེ་རང་ལུ་གནོད་པ་དང་ཏེ་བར་ཆད་དེ་རྐྱབ་འོང་པས་ཟེར། དེ་འབད་ནི་དེ་གིས་རང་དབང་མེད་པའི་གི་གནོད་བྱེད་དེ་ལུ་ཡང་ཙིགཔ་ཟ་དགོཔ་མིན་འདུག་ཟེར། ད་ཨ་ནི་སྟོནམ་མས་ད། དེ་སྟོན་པའི་གི་གཞུང་དག་ན། མཁྲིས་པ་ལ་སོགས་སྡུག་བསྔལ་གྱི། འབྱུང་གནས་ཆེ་ལ་མི་ཁྲོ་བར། སེམས་ཡོད་རྣམས་ལ་ཅི་སྟེ་ཁྲོ། ཟེར། ད་རྒྱལ་སྲས་ཆེན་པོ་ཞི་བ་ལྷ་གིས་གསུངསམ་མས། ད་སེམས་ཁྱོད་ད་ང་བཅས་ཀྱི་རྒྱུད་ལུ་ཡང་རླུང་མཁྲིས་བད་ཀན་ལ་སོགས་པའི་གི་སྡུག་བསྔལ། རླུང་མཁྲིས་བད་ཀན་ལ་སོགས་པའི་གི་ནད་ཀྱི་སྡུག་བསྔལ་འདི་ཚུ་འབྱུང་འོངམ་ད་ལུ་ཨ་ནི་རླུང་མཁྲིས་བད་ཀན་ལ་སོགས་པ་འབྱུང་བའི་གི་རྒྱུ་སྦོམ་འདི་ལུ་ཡང་ཙིགཔ་མ་ཟ་བར་འབད་ཞིནམ་ལས་ཁྱོད་སེམས་དང་ལྡན་པའི་གི་མི་ཕར་ལོགས་མ་འདི་ལུ་ཡང་ག་ཅི་སྦེ་ཙིགཔ་ཟ་དགོཔ་སྨོ་ཟེར། ངོ་མ་ཙིགཔ་ཟ་བ་ཅིན་ཁྱོད་ར་གི་རྒྱུད་ལུ་ཡང་རླུང་མཁྲིས་བད་ཀན་གྱི་ནད་འབྱུང་བའི་གི་རྒྱུ་ཨ་ནི་འདི་ཚུ་ལུ་ཙིགཔ་ཟ་དགོ་པས་མེན་ན་ཟེར། ད་རྒྱལ་སྲས་ཆེན་པོ་ཞི་བ་ལྷ་གིས་དྲི་བ་བཟུམ་ཅིག་གསུངསམ་མས། ཨ་ནི་གསུངམ་ད་ལུ་ད་ང་བཅས་ཆ་ཁྱབ་ཀྱི་རྒྱུད་ལུ་ཡང་དོགས་པ་ག་ཅི་ཡོད་ཟེརཝ་ད་ལུ། ད་རླུང་མཁྲིས་བད་ཀན་ལ་སོགས་པ་འདི་ལུ་ཡང་སེམས་ཡང་མེད། ཁོང་འདི་ཚུ་ག་ར་རྐྱེན་ལས་བརྟེན་ཏེ་གི་བྱུངམ་ཨིན། དེ་འབད་ནི་དེ་གིས་རང་དབང་རྩ་དང་སྤུ་ལས་མེད། དེ་འབད་ནི་དེ་གིས་ཁོང་ཚུ་ལུ་ཙིགཔ་ཟ་དགོཔ་མེད་ཟེར། ད་མི་ཕར་ལོགས་མ་ལུ་འབད་བ་ཅིན་སེམས་ཡོད་ཟེར། དེ་འབད་ནི་དེ་གིས་ཁོང་ཆ་ཁྱབ་ཀྱིས་ཤེས་ཅི་མཐོང་ཅི་གི་འབདཝ་ཨིན། དེ་འབད་ནི་དེ་གིས་མི་ལུ་ཡང་ཙིགཔ་ཟ་དགོ་ཟེར། ཨ་ནི་བཟུམ་གྱི་དོགས་པ་སྐྱེ་བ་ཅིན། ཨ་ནི་བཟུམ་གྱི་དོགས་པ་དེ་རང་གི་རྒྱུད་ལུ་ཡོད་པ་ཅིན། འདི་གི་ལན་ལུ་ཡང་རྒྱལ་སྲས་ཆེན་པོ་ཞི་བ་ལྷ་ག་ཅི་གསུངསམ་སྨོ་ཟེར་བ་ཅིན། དེ་དག་ཀུན་ཀྱང་རྐྱེན་གྱིས་བསྐུལ། དཔེར་ན་མི་འདོད་བཞིན་དུ་ཡང་། ནད་འདི་འབྱུང་བར་འགྱུར་བ་ལྟར། དེ་བཞིན་མི་འདོད་བཞིན་དུ་ཡང་། ནན་གྱིས་ཉོན་མོངས་འབྱུང་བར་འགྱུར། ཟེར་ད་ཨ་ནི་འདི་ལན་ཨིན་ལགས། ད་ཅི་དོགས་པ་འདི་གི་ལན་ཨིན། ད་རྒྱལ་སྲས་ཆེན་པོ་ཞི་བ་ལྷ་གིས་གསུངསམ་མས། དེ་སྦེ་མེན་ཟེར། ད་ཁྱོད་རླུང་མཁྲིས་བད་ཀན་ལ་སོགས་པའི་གི་ལུ་ཡང་ཙིགཔ་མི་ཟ་ཡ་སྨོ། ག་ཅི་སྦེ་ཟེརཝ་ད་ལུ་དེ་ཚུ་ག་ར་རྐྱེན་ལས་བརྟེན་ཏེ་གི་བྱུང་ནི་དེ་གིས་ཏེ་ཁྱོད་ཙིགཔ་ཟ་ནི་མེད་ཟེར་གསུངསམ་མས། ཨིན་པས་སྨོ་ཟེར། དེ་འབད་བ་ཅིན་མི་ཕར་ལོགས་མ་འདི་ལུ་ཡང་ཙིགཔ་ཟ་དགོཔ་མེད་ཟེར། ག་ཅི་སྦེ་ཟེརཝ་ད་ལུ་དེ་ཚུ་ཡང་ཟེར་མས། དེ་དག་ཟེར། ཨ་ནི་མི་ཕར་ལོགས་མ་གནོད་པ་བསྐྱལ་མི་དེ་ཚུ་ཡང་ཀུན་ཀྱང་རྐྱེན་གྱིས་བསྐུལ་ཟེར། ཨ་ནི་ཚུ་ག་ར་རྐྱེན་གྱིས་བསྐུལ་མ་འབད་ཞིནམ་ལས་ཏེ་རང་ལུ་གནོད་པ་བསྐྱལཝ་མ་གཏོགས་གཅིག་པུ་ལུ་ཁོང་དེ་ཚུ་ལུ་ཡང་རང་དབང་ཅིག་གི་ཐོག་ལས་སྦེ་ཏེ་ང་བཅས་ལུ་གནོད་པ་བསྐྱལ་བསྐྱལཝ་མེན་ཟེར། གནོདཔ་བསྐྱལ་བསྐྱལཝ་མེན་ཟེར། ཁོང་དེ་ཚུ་ཡང་རྐྱེན་གྱིས་བསྐུལ་མ་འབད་ཞིནམ་ལས་ཏེ་རང་ལུ་གནོད་པ་བསྐྱལ་འོང་པས་ཟེར། ད་རྐྱེན་གྱིས་བསྐུལ་མ་ཟེརཝ་ད་ལུ་ད་རྐྱེན་དེ་ག་སྨོ། རྐྱེན་དེ་ག་སྨོ་ཟེརཝ་ད་ལུ་རྐྱེན་ཉོན་མོངས་པ། རྐྱེན་ཉོན་མོངས་འདོད་ཆགས་ཞེ་སྡང་གཏི་མུག་གིས་བསྐུལ་མ་འབད་ཞིནམ་ལས་དེ་ལས་ང་བཅས་ཆ་ཁྱབ་ལུ་ཨ་ནི་མི་དེ་ཚུ་གིས་གནོད་པ་རྐྱབ་འོང་པས་ཟེར། མི་ཁོ་རང་རང་དབང་ཡོད་ནི་དེ་གིས་གནོད་པ་བསྐྱལཝ་མེན། ཁོ་ཡང་ཉོན་མོངས་ཀྱི་དབང་དུ་ཤོར་ཞིནམ་ལས་རང་དབང་མེད་པར་ཏེ་ང་བཅས་ལུ་གནོད་པ་དང་བར་ཆད་རྐྱབ་འོང་པས་ཟེར། དེ་འབད་ནི་དེ་གིས་ཏེ་མི་ཕར་ལོགས་མ་དེ་ཚུ་ལུ་ཡང་ཙིགཔ་ཟ་དགོཔ་མེད་ཟེར་གསུངསམ་མས། ཨིན་མས། ད་དཔེར་ན་མི་འདོད་བཞིན་དུ་ཡང་ཟེར་དཔེ་འབད་བ་ཅིན་གསུངསམ་མས། ང་བཅས་ཆ་ཁྱབ་མི་འདོད་བཞིན་དུ་ རང་ལུ་འདོད་པ་མེད་དེ་གི་འབད་ས་ཅི་རུང་རླུང་མཁྲིས་བད་ཀན་ལ་སོགས་པའི་གི་ནད་འདི་འབྱུང་དོ་བཟུམ་སྦེ་གསུངསམ་མས། འབྱུང་བར་འགྱུར་བ་ལྟར། རླུང་མཁྲིས་བད་ཀན་ལ་སོགས་པའི་གི་ནད་འདི་རང་ལུ་འདོད་པ་མེད་དེ་གི་འབད་ས་ཅི་རུང་འབྱུང་དོ་བཟུམ་སྦེ། དེ་བཞིན་མི་འདོད་བཞིན་དུ་ཡང་ཟེར། རང་ལུ་མ་འདོད་དེ་འབད་ས་ཅི་རུང་ཏེ་ཉོན་མོངས་པའི་གི་རྐྱེན་ལས་བརྟེན་ཏེ་གི་སྦེ་དེ་ལས་ད་གཞན་གྱི་གནོད་པ་ལ་སོགས་པ་དེ་རང་ལུ་འབྱུང་སྟེ་འོང་པས། དེ་བཟུམ་སྦེ་ཉོན་མོངས་པའི་གི་རྐྱེན་ནི་ག་ཅི་ལོ། རྐྱེན་ཉོན་མོངས་པ་དེ་ཡང་རང་དབང་ཅིག་ཡོདཔ་ཨིན་ན་ཟེར་བ་ཅིན་ཁོང་ཚུ་ལུ་རང་དབང་མེད། ཁོང་དེ་ཚུ་ཡང་ག་ར་རྐྱེན་ལས་བརྟེན་ཏེ་གི་སྦེ་འབྱུང་འོང་པས། དེ་འབད་ནི་དེ་གིས་འཇིག་རྟེན་ཁམས་གསུམ་གྱི་ནང་ན་ལུ་རང་དབང་གི་ཆོས་ཅིག་རྩ་དང་པོ་ལས་ར་མེད། དེ་ཚུ་ག་ར་རྐྱེན་རྒྱུ་རྐྱེན་ཚོགས་པ་ལས་བརྟེན་ཏེ་གི་འབྱུང་འོང་པས། དེ་འབད་ནི་དེ་གིས་ཏེ་ད་གཞན་ཕ་རོལ་མ་གིས་རང་ལུ་གནོད་པ་རྐྱབ་འོངམ་ད་ལུ་ཡང་རྐྱེན་ཉོན་མོངས་པ་དེ་ཚུ་ལས་བརྟེན་ཏེ་གི་སྦེ་ད་རང་དབང་མེད་པར་ང་བཅས་ལུ་ཏེ་བར་ཆད་རྐྱབ་འོང་པས། གནོད་པ་བསྐྱལ་འོང་པས། ད་རྐྱེན་ཉོན་མོངས་པ་དེ་ཚུ་རང་དབང་ཡོདཔ་ཨིན་ན་ཟེར་བ་ཅིན་ཁོང་ཚུ་ལུ་རང་དབང་མེད། ཁོང་ཚུ་ཡང་ཁོ་རང་ཚུ་གི་རྒྱུ་དང་རྐྱེན་ལ་སོགས་པ་ལུ་བརྟེན་ཏེ་གི་སྦེ་ཏེ་ཉོན་མོངས་དེ་སྐྱེ་འོང་པས། ཁོང་ཚུ་ལུ་ཡང་རང་དབང་མེད། ཨ་ནི་སྦེ་འབད་ཞིནམ་ལས་གཅིག་ལ་བརྟེན་ནས་གཅིག་གཅིག་ལ་བརྟེན་ནས་གཅིག་འབྱུང་བ་རྟེན་འབྲེལ་གྱི་རང་བཞིན་པ་ལུ་བརྟེན་ཏེ་རང་དབང་དུ་གྲུབ་པའི་གི་ཆོས་ཅིག་ཡང་མེད་ཟེར་གསུངསམ་མས། དེ་འབད་ནི་དེ་གིས་ད་ལྟ་ཕ་རོལ་མ་གིས་རང་ལུ་གནོད་པ་བསྐྱལ་འོངམ་ད་ལུ་ཡང་ཁོང་ཚུ་ལུ་རང་དབང་རྩ་དང་པོ་ལས་མེད། ཁོང་ཚུ་ཡང་ཉོན་མོངས་ཀྱི་དབང་དུ་ཤོར་ཞིནམ་ལས་ཏེ་བར་ཆད་རྐྱབ་འོང་པས། དེ་འབད་ནི་དེ་གིས་སེམས་ཅན་ཕ་རོལ་མ་ལུ་ཡང་ཙིགཔ་ཟ་དགོཔ་མིན་འདུག་ཟེར་ཨ་ནི་གསུངསམ་མས། ཨུང་ཡ། རང་དབང་མེད་པ་ཟེར་ད། ད་ཨ་ནི་འབད་ནི་དེ་གིས་ཏེ་ད་རང་ལུ་བར་ཆད་རྐྱབ་མི་དེ་ཚུ་ལུ་ཡང་རང་དབང་རྩ་དང་པོ་ལས་མེད་ཟེར་མནོ་བསམ་བཏང་ཞིནམ་ལས་ཏེ་ཙིགཔ་ཟ་ནི་མི་འོང་ཟེར་གསུངསམ་མས། ད་སེམས་པ་མེད་པ། སེམས་པ་མེད་པ་ཟེར་ག་ལས་ད་ཁོང་གཞན་གྱི་ཕ་རོལ་མ་གིས་རང་ལུ་གནོད་པ་བསྐྱལ་འོངམ་ད་ལུ་ཡང་ཁོང་ཚུ་ལུ་ཡང་གནོད་པ་བསྐྱལ་ནི་ཟེར་བའི་གི་མནོ་བསམ་མེད་པའི་གི་སྐོར་འདི་མར་སྟོནམ་མས། ཁྲོ་བར་བྱ་ཞེས་མ་སེམས་ཀྱང་། སྐྱེ་བོ་རྣམས་ནི་གྱི་ནར་ཁྲོ། བསྐྱེད་པར་བྱ་ཞེས་མ་སེམས་ཀྱང་། ཁྲོ་བ་དེ་བཞིན་སྐྱེ་བར་འགྱུར། ཟེར་ད། ད་དཔེར་ན་ནི་ང་ཙིགཔ་ཅིག་ཟ་དགོ་པས་ཟེར་མནོ་བསམ་ནམ་ཡང་མི་བཏང་པ་དེ་སྨོ། ཙིགཔ་ཟ་དགོ་མནོ་མི་ག་ཡོད་སྨོ། མི་ག་ཡང་མེདཔ་དེ་སྨོ། ཨིན་དེ་གི་འབད་སུ་ཅི་རུང་། ང་བཅས་ཆ་ཁྱབ་རང་དབང་རྩ་དང་པོ་ལས་མེདཔ་འབད་ཞིནམ་ལས་རྐྱེན་ལ་བརྟེན་ཏེ་གི་སྦེ་ཙིགཔ་ཟ་སྟེ་གི་འགྱོཝ་ཨིན་སྨོ་ཤིག་ལགས། ཙིགཔ་ཟ་དགོ་མནོ་བའི་གི་སེམས་པ། ཙིགཔ་ཟ་དགོ་མནོ་བའི་གི་བསམ་པ། ཙིགཔ་ཟ་དགོ་པས་མནོ་བའི་གི་རེ་བ་འདི་མེདཔ་དེ་ག་ལུ་ཡང་སྨོ་ཤིག་ལགས་ན། ཁྲོ་བར་བྱ་ཞེས་མ་སེམས་ཀྱང་ཟེར་ག་ལས། ང་ཙིགཔ་ཟ་དགོ་པས་ཟེར་མནོ་བསམ་མ་བཏང་སྟེ་གི་འབད་ས་ཅི་རུང་གསུངསམ་མས། སྐྱེ་བོ་རྣམས་ནི་གྱི་ནར་ཁྲོ་ཟེར་ག་ལས་ཨ་ནི་མི་འདི་ཚུ་གྱི་ནར་ཁྲོ་ཟེར་བ་ཅིན་རྐྱེན་ལས་བརྟེན་ཏེ་གི་སྦེ་རང་དབང་མེདཔ་ཙིགཔ་ཟ་སྟེ་གི་སྦེ་འགྱོཝ་ཨིན་གསུངསམ་མས། བསྐྱེད་པར་བྱ་ཞེས་མ་སེམས་ཀྱང་། ཁྲོ་བ་དེ་བཞིན་སྐྱེ་བར་འགྱུར་ཟེར་ག་ལས་ད་རུང་ད་ཨ་ནི་ག་ཅི་ལོ་ཁོང་ཁྲོ་འདི་ཁོང་ཁྲོ་འདི་ཡང་རྐྱེན་དེ་གིས་སྐྱེ་དགོ་པས་ཟེར་མནོ་བའི་གི་བསམ་པ་དེ་ཡང་རྐྱེན་ལུ་ཡང་མེད་གསུངསམ་མས། བསྐྱེད་པར་བྱ་ཞེས་མ་སེམས་ཀྱང་ཟེར། ད་ཨ་ནི་ཁོང་ཁྲོ་དེ་རྐྱེན་ང་གིས་སྦེ་སྐྱེ་དགོ་པས་ཟེར་མནོ་བའི་གི་བསམ་པ་མེད་དེ་གི་འབད་ས་ཅི་རུང་ཁྲོ་བ་རང་དབང་མེདཔ་སྐྱེ་དོ་བཟུམ་སྦེ་ཁོང་ཁྲོ་རང་དབང་མེདཔ་རྐྱེན་ལས་བརྟེན་ཏེ་སྐྱེ་དོ་བཟུམ་སྦེ་ད་ཨ་ནི་རྐྱེན་གྱིས་ཡང་ཏེ་ཁོང་ཁྲོ་དེ་ཡང་རང་དབང་མེདཔ་རྐྱེན་ལས་བརྟེན་ཏེ་གི་སྦེ་སྐྱེ་འགྱོཝ་ཨིན་གསུངསམ་མས། ད་ཨ་ནི་སྨོ་ཤིག་ལགས། དཔེར་ན་རང་ཙིགཔ་ཟ་དགོ་པས་མནོ་བའི་བསམ་པ་མེད་དེ་གི་འབད་ས་ཅི་རུང་རྐྱེན་ཉོན་མོངས་པ་ལས་བརྟེན་ཏེ་གི་སྦེ་ཏེ་ད་རང་སྐྱེ་འགྱོཝ་མས་སྨོ། ག་ཅི་རང་ཁོང་ཁྲོ་ཟ་འགྱོཝ་མས། དེ་བཟུམ་སྦེ་ཨ་ནི་ཁོང་ཁྲོ་སྐྱེ་བའི་གི་རྐྱེན་ཉོན་མོངས་པ་འདི་ཚུ་ལུ་ཡང་ཁོང་ཁྲོ་སྐྱེ་དགོ་པས་མནོ་བའི་གི་མནོ་བསམ་མེད་དེ་གི་འབད་ས་ཅི་རུང་ཏེ་ཁོང་ཁྲོ་དེ་སྐྱེ་སྟེ་གི་འགྱོཝ་ཨིན། ཨ་ནི་ད་རང་ལུ་ཡང་ཁོང་ཁྲོ་ཟ་དགོ་པས་མནོ་བའི་བསམ་པ་མེད། དེ་བཟུམ་སྦེ་གི་ཁོང་ཁྲོ་སྐྱེ་བའི་གི་རྒྱུ་ཉོན་མོངས་པ་འདི་ཚུ་ལུ་ཡང་ཁོང་ཁྲོ་དེ་སྐྱེ་དགོ་པས་མནོ་བའི་གི་བསམ་པ་ཁོང་ཚུ་ལུ་ཡང་མེད་གསུངསམ་མས། དེ་འབད་ནི་དེ་གིས་ཙིགཔ་ཟ་མི་དང་དེ་ལས་ཙིགཔ་ཟ་རུ་བཅུག་པའི་གི་རྒྱུ་རྐྱེན་གཉིས་ཆ་ལུ་ར་ཏེ་ད་ཙིགཔ་ཟ་བཅུག་དགོ་པས་མནོ་བའི་བསམ་པ་ཡང་མེད་གསུངསམ་མས། སེམས་པ་བསམ་བློ་རང་དབང་ག་ཅི་ལོ་ད་འདུན་པ་དེ་མ་པ་ལས་མེད། ཨིན་དེ་གི་འབད་ས་ཅི་རུང་རྐྱེན་ལས་བརྟེན་ཏེ་གི་སྦེ་གང་ཟག་གིས་འབད་དེ་འབད་ས་ཅི་རུང་ཙིགཔ་ཟ་སྟེ་འོང་པས། དེ་ལས་རྐྱེན་ཉོན་མོངས་པ་གིས་འབད་དེ་འབད་ས་ཅི་རུང་ཁོང་ཁྲོ་དེ་ཚུ་སྐྱེ་འོང་པས་གསུངསམ་མས། དེ་འབདཝ་ད་ལུ་སྐྱེ་དགོ་པས་མནོ་བའི་གི་བསམ་པ་དེ་ཉོན་མོངས་པ་རྐྱེན་ལུ་ཡང་མེད། ཁོང་ཁྲོ་ཟ་དགོ་པས་མནོ་བའི་བསམ་པ་དེ་ང་བཅས་མི་ཆ་ཁྱབ་ལུ་ཡང་མེད། ཨིན་དེ་གི་འབད་ས་ཅི་རུང་རྐྱེན་ཅིག་ཚོགས་འོངམ་ད་ལུ་ཏེ་ཁོང་ཁྲོ་ཡང་སྐྱེ་འོང་པས་གསུངསམ་མས། ཨ་ནི་ད་སེམས་པ་མེད་པ་ཟེར། དེ་ལས་ད་གསུམ་པ་དོན་བསྡུ་བ་ཟེར་ད། གསུམ་པ་དོན་བསྡུ་བ་ད་ཨ་ནི་གི་དོན་ཚན་དེ་ཚུ་བཅུད་དོན་དེ་ཚུ་བསྡུ་བཞག་ནི་ཨིན་པས། དོན་བསྡུ་བ་དེ་ལ་ཡང་རང་དབང་མེད་པ་དང་སེམས་པ་མེད་པའི་དོན་བསྡུ་བ་ཟེར་ད། ཉེས་པ་ཇི་སྙེད་ཐམས་ཅད་དང་། སྡིག་པ་རྣམ་པ་སྣ་ཚོགས་པ། དེ་ཀུན་ཀུན་གྱི་སྟོབས་ལས་བྱུང་། རང་དབང་ཡོད་པ་མ་ཡིན་ནོ། ཟེར་གསུངསམ་མས་ད། དེ་འབད་ནི་དེ་གིས་ད་ཉེས་པ་ཇི་སྙེད་ཐམས་ཅད་ཟེར་བ་ཅིན་ཉེས་པ་ཟེར་བ་ཅིན་ཉོན་མོངས་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་གི་ཉེས་པ་ཀུན་ཇི་སྙེད་པ་ག་དེམ་ཅིག་ཐམས་ཅད་ག་དེམ་ཅིག་ཡོད་དེ་གི་འབད་སོ་ཅི་རུང་དེ་ཚུ་ག་ར་གསུངསམ་མས། ཉེས་པ་ཇི་སྙེད་ཐམས་ཅད་དང་། ཉོན་མོངས་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་གི་ཉེས་པ་ཇི་སྙེད་ཐམས་ཅད་ག་དེམ་ཅིག་ཡོད་དེ་གི་འབད་སོ་ཅི་རུང་དེ་ཚུ་ག་ར་གསུངསམ་མས། དེ་བཟུམ་སྦེ་སྡིག་པ་རྣམ་པ་སྣ་ཚོགས་པ་ཟེར་ག་ལས་ཉེས་པ་ཉོན་མོངས་འདོད་ཆགས་ཞེ་སྡང་གཏི་མུག་གིས་ཀུན་ནས་བསླངས་པའི་གི་ཏེ་སྡིག་པ་མི་དགེ་བ་བཅུ་ལ་སོགས་པའི་གི་རྣམ་པ་སྣ་ཚོགས་པ་དེ་ཀུན་རྐྱེན་གྱི་སྟོབས་ལས་བྱུང་། ཨ་ནི་དེ་ཚུ་ག་ར་རྐྱེན་གྱི་སྟོབས་ལས་བྱུང་ཟེར་ག་ལས་རྒྱུ་དང་རྐྱེན་ལས་བརྟེན་ཏེ་གི་སྦེ་བྱུང་པས་གསུངསམ་མས། རང་དབང་ཡོད་པ་མ་ཡིན་ནོ་ཟེར་ག་ལས་ཁོང་ཚུ་ལུ་ཡང་རང་བཞིན་གྱིས་གྲུབ་པ་བདེན་པར་གྲུབ་པ་ཅིག་རྩ་དང་པོ་ལས་ར་མེད། ཁོང་ཚུ་ག་ར་རྒྱུ་དང་རྐྱེན་ལས་བརྟེན་ཏེ་གི་སྦེ་སྐྱེ་སྐྱེཝ་ཨིན་གསུངསམ་མས། ད་འདོད་ཆགས་ཞེ་སྡང་གཏི་མུག་ལ་སོགས་པ་དེ་ཚུ་ཡང་རང་དབང་མེད་ཟེར། དེ་ལས་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་ཀུན་ནས་བསླངས་པའི་གི་ད་བྱ་བ་མི་དགེ་བ་བཅུ་ལ་སོགས་པ་ཡང་ད་རང་དབང་རྩ་དང་པོ་ལས་ར་མེད་ཟེར། དེ་ཚུ་ག་ར་རྐྱེན་གྱི་མཐུ་དང་ནུས་པ་ལས་བརྟེན་ཏེ་གི་སྦེ་བྱུང་བྱུངམ་ཨིན་ཟེར་གསུངསམ་མས། འོང་ཡ། དེ་ལས་སེམས་པ་མེད་པའི་དོན་བསྡུ་བ་ཟེར། རྐྱེན་རྣམས་ཚོགས་པ་དེ་དག་ཀྱང་། བསྐྱེད་པར་བྱ་ཞེས་སེམས་པ་མེད། དེ་སྐྱེས་དེ་ཡང་བདག་སྐྱེད་ཅེས། སེམས་པ་ཡོད་པ་མ་ཡིན་ནོ། ཟེར་ག་ལས་ད་ད་ཅི་ཡང་གོང་ལུ་ག་ཅི་ཞུ། ཉེས་པ་ཉོན་མོངས་པ་ཐམས་ཅད་དང་། དེ་ལས་དེའི་ཀུན་ནས་བསླངས་པའི་གི་སྡིག་པ་དེ་ཚུ་ག་ར་རྐྱེན་གྱི་སྟོབས་ལས་བརྟེན་ཏེ་གི་བྱུང་བྱུངམ་ཨིན་ཟེར་གསུངས་ཡོདཔ་སྨོ་ལགས། ད་རྐྱེན་གྱི་སྟོབས་ལས་བྱུངམ་ད་ལུ་ད་རྐྱེན་འདི་ཚུ་ལུ་ཡང་ཨ་ནི་ད་ག་ཅི་ལོ་མི་དགེ་བ་བཅུ་ལ་སོགས་པ་སྐྱེ་དགོ་པས་མནོ་བའི་གི་སེམས་པ་དེ་ཡོད་ག་ཟེར་བ་ཅིན་མེད་གསུངསམ་མས། དེ་བཟུམ་སྦེ་རྐྱེན་གྱིས་བསྐྱེད་པའི་གི་འབྲས་བུ་ཁོ་ར་ལུ་ཡང་ང་རྐྱེན་འདི་ཚུ་གིས་སྐྱེ་སྐྱེཝ་ཨིན་ཟེར་མནོ་བའི་གི་བསམ་པ་ཡང་མེད་གསུངསམ་མས། ཨིན་པ། དང་པ་རྐྱེན་རྒྱུ་རྐྱེན་དེ་གི་འབྲས་བུ་དེ་སྐྱེ་དགོ་པས་མནོ་བའི་གི་བསམ་པ་ཡང་མེད། དེ་ལས་རྒྱུ་རྐྱེན་དེས་བསྐྱེད་པའི་གི་འབྲས་བུ་ཁོ་ར་ལུ་ཡང་ང་རྒྱུ་རྐྱེན་འདི་ཚུ་གིས་སྐྱེ་སྐྱེཝ་ཨིན་ཟེར་མནོ་བའི་གི་བསམ་པ་ཡང་མེད་ཟེར། ད་ཨ་ནི་སྟོནམ་མས་ཨ་ནཱ་ལུ། རྐྱེན་རྣམས་ཚོགས་པ་དེ་དག་ཀྱང་། བསྐྱེད་པར་བྱ་ཞེས་སེམས་པ་མེད་ཟེར། ད་ཨ་ནི་རྒྱུ་དང་རྐྱེན་ཚོགས་པ་དེ་ཚུ་ལུ་ཡང་ཟེར་མས། རྐྱེན་རྣམས་ཚོགས་པ་དེ་དག་ཀྱང་ཟེར་ག་ལས་རྒྱུ་དང་རྐྱེན་ཚོགས་པ་དེ་ཚུ་ཡང་བསྐྱེད་པར་བྱ་ཞེས་སེམས་པ་མེད་ཟེར་ག་ལས་འབྲས་བུ་དེ་སྐྱེ་དགོ་པས་མནོ་བའི་གི་སེམས་པ་རེ་བ་བསམ་པ་རྩ་དང་པོ་ལས་ར་མེད་ཟེར་མས། ཨིན་པ། རྒྱུ་རྐྱེན་ཚོགས་པ་དེ་ཚུ་ལུ་ཡང་འབྲས་བུ་དེ་སྐྱེ་དགོ་པས་མནོ་བའི་གི་བསམ་པ་དང་རེ་བ་རྩ་དང་པོ་ལས་ར་མེད་ཟེར་མས། དེ་སྐྱེས་དེ་ཡང་ཟེར་ག་ལས་རྒྱུ་དང་རྐྱེན་དེས་བསྐྱེད་པའི་གི་དེ་ཡང་ཟེར་བ་ཅིན་འབྲས་བུ་དེ་ལུ་ཡང་བདག་སྐྱེད་ཅེས་ཟེར་བ་ཅིན་ང་རྒྱུ་རྐྱེན་ཨ་ནི་དེ་ཚུ་གིས་སྐྱེ་སྐྱེཝ་ཨིན་ཟེར་མནོ་བའི་གི་སེམས་པ་ཡོད་པ་མ་ཡིན་ནོ་ཟེར། མནོ་བསམ་ཡང་མེད་གསུངསམ་མས། ད་ཨ་ནི་འབདཝ་ད་ལུ་རྒྱུ་ལུ་ཡང་འབྲས་བུ་དེ་སྐྱེ་དགོ་པས་མནོ་བའི་གི་བསམ་པ་ཡང་མེད་ཟེར། དེ་བཟུམ་སྦེ་གི་རྒྱུ་ཡིས་བསྐྱེད་པའི་གི་འབྲས་བུ་དེ་ལུ་ཡང་ང་རྒྱུ་གིས་སྐྱེ་སྐྱེཝ་ཨིན། རྒྱུ་ལས་བརྟེན་ཏེ་གི་སྦེ་སྐྱེ་སྐྱེཝ་ཨིན་མནོ་བའི་གི་སེམས་པ་ཡང་མེད་གསུངསམ་མས། དེ་འབད་ནི་དེ་གིས་དེ་ཚུ་ག་ར་རྒྱུ་དང་རྐྱེན་ཚོགས་འོངམ་ད་ལུ་སྐྱེ་དགོ་མནོ་བའི་གི་བསམ་པ་དང་ང་ཁོ་གིས་སྐྱེ་ཅི་མནོ་བའི་གི་བསམ་པ་དེ་ཚུ་མེད་དེ་གི་འབད་ས་ཅི་རུང་ཏེ་འཇིག་རྟེན་འདི་ནང་ལུ་ཡང་མ་བརྟགས་མ་དཔྱད་ཙམ་ཅིག་གི་ནང་ན་ལུ་ཏེ་ཨ་ནི་འབྲས་བུ་དེ་ཚུ་སྐྱེ་འོང་པས་ཟེར་གསུངསམ་མས། དེ་འབད་ནི་དེ་གིས་ང་བཅས་ལུ་ཡང་ཁོང་ཁྲོ་ཟེར་ན་ཡང་འདྲ། གཞན་གྱིས་གནོད་པ་བསྐྱལ་མི་ཟེར་ན་ཡང་འདྲ། དེ་ཚུ་ག་ར་རང་བཞིན་གྱིས་མ་གྲུབ་པ། བདེན་པར་མ་གྲུབ་པ། དེ་ཚུ་ག་ར་རྒྱུ་དང་རྐྱེན་ལས་སྐྱེས་པའི་གི་རང་བཞིན་ཅིག་ཨིནམ་ཧ་གོ་ཞིནམ་ལས་དེ་ལས་ཡང་ད་གཞན་གྱིས་གནོད་པ་རྐྱབ་འོངམ་ད་ལུ་ཡང་དེ་ཚུ་ལུ་ཙིགཔ་མ་ཟ་བར་སྦེ་དེ་སྦེ་སྡོད་དགོ་ཟེར་གསུངསམ་མས་ད། ད་དཔེར་ན་ནི་མི་གཅིག་གིས་རང་ལུ་ཡང་ཙིགཔ་ཟ་སྟེ་གི་སྦེ་གནོད་པ་རྐྱབ་འོང་པའི་སྐབས་སུ་ཨ་ནི་མི་དེ་གིས་ཤེས་ཅི་མཐོང་ཅི་ར་ཏེ་ང་ལུ་གནོདཔ་བཀལ་ཡི་ཟེར་མེན་པར་འབད་ཞིནམ་ལས་ཁོ་ལུ་ཡང་རང་དབང་མིན་འདུག་སྨོ་ཟེར། ཁོ་ཡང་ཉོན་མོངས་ཀྱི་དབང་དུ་ཤོར་ཞིནམ་ལས་ཉོན་མོངས་ཀྱི་རྐྱེན་གྱིས་སྦེ་ཏེ་ཁོ་ཡང་ཙིགཔ་ཟ་སྟེ་གི་སྦེ་ཏེ་ང་ལུ་གནོདཔ་བཀལ་ནུག་སྨོ་ཟེར། ཁོ་ལུ་ཡང་ཁག་ག་ཅི་ཡོད་ཟེར། ཁོ་ལུ་ཙིགཔ་ཟ་དགོ་མནོ་བའི་གི་ཁོ་ར་ལུ་བསམ་པ་མེད་དེ་གི་འབད་ས་ཅི་རུང་ཉོན་མོངས་པ་རྐྱེན་གྱིས་སྦེ་ཏེ་ཁོང་ཁྲོ་སྐྱེས་ཏེ་ཁོ་གིས་ང་ལུ་གནོདཔ་བཀལ་ད་ཡི། ད་ཁོ་ལུ་ཙིགཔ་ཟ་དགོཔ་མིན་འདུག་ཟེར། ད་ཨ་ནི་སྦེ་མནོ་བསམ་བཏང་ཞིནམ་ལས་ བཟོད་པ་སྒོམ་ཚུགསཔ་སྦེ་འབད་དགོ་ཟེར་གསུངསམ་མས། ད་ཨ་ནི་འབདཝ་ད་ལུ་ད་ལྟོ་ང་བཅས་ཁོང་ཁྲོ་སྐྱེ་མི་དང་གཞན་གྱིས་རང་ལུ་གནོད་པ་བཀལ་མི་དེ་ཚུ་ག་ར་རྐྱེན་ལས་བརྟེན་ཏེ་གི་བྱུང་བ་མ་གཏོགས་ཅིག་པོ་ལུ་ཏེ་ད་རང་དབང་ཡོད་པའི་གི་ཐོག་ལས་སྦེ་ཏེ་ཕར་གནོད་པ་བཀལ་བཀལཝ་ཅིག་དང་བར་ཆད་རྐྱབ་རྐྱབ་ཅིག་དང་སྡུག་བསྔལ་སྤྲོད་སྤྲོདཔ་ཅིག་རྩ་དང་པོ་ལས་མེན་ཟེར། དེ་ཚུ་ག་ར་རྐྱེན་ལས་བརྟེན་ཏེ་གི་བྱུང་བྱུངམ་ཨིན་ཟེར། དེ་འབད་ནི་དེ་གིས་རང་དབང་མེདཔ་ཧ་གོ། དེ་ཚུ་རྐྱེན་གྱི་རང་བཞིན་ཨིནམ་ཧ་གོ་ཞིནམ་ལས་ད་སྡུག་བསྔལ་རྣམ་པ་སྣ་ཚོགས་བྱུང་བའི་སྐབས་ཟེར་ན་ཡང་འདྲ། གཞན་གྱིས་རང་ལུ་ཡང་གནོད་པ་རྐྱབ་པའི་སྐབས་སུ་ཡང་ཏེ་ད་ཙིགཔ་མ་ཟ་བར་ཁོང་ཁྲོ་མི་ཟ་བར་བཟོད་པ་སྒོམ་སྟེ་གི་སྦེ་སྡོད་ཚུགསཔ་སྦེ་དགོ་ཟེར་གསུངསམ་མས། ད་ཨ་ནེམ་ཅིག་གིས་ག་ཅི་གསུངསམ་མས་གཙོ་བོ་དེ་གནོད་པ་བར་ཆད་རྐྱབ་མི་དེ་ལུ་ཡང་རང་དབང་རྩ་དང་པོ་ལས་ར་མེད་ཟེར། གནོད་པ་རྐྱབ་མི་བར་ཆད་རྐྱབ་མི་གནོད་པ་བཀལ་མི་དེ་ཚུ་ལུ་ཡང་རང་དབང་རྩ་དང་པོ་ལས་ར་མེད། དེ་ཚུ་ག་ར་རྐྱེན་ལས་བརྟེན་ཏེ་གི་བྱུང་བྱུངམ་ཨིན། རང་དབང་ཡོད་པའི་གི་གནོད་བྱེད་རང་དབང་ཡོད་པའི་གི་གནོད་པ་རྐྱབ་མི་རང་དབང་ཡོད་པའི་གི་བར་ཆད་རྐྱབ་མི་ཅིག་འཇིག་རྟེན་འཛམ་བུ་གླིང་འདི་ན་ཡང་ཟེར་ན་ཡང་འདྲ་ཁམས་གསུམ་གྱི་ནང་ན་ལུ་ཏེ་རྩ་དང་པོ་ལས་ར་མེད་ཟེར་གསུངསམ་མས། ཏེ་ཨ་ནི་ཨིན་ད། ད་ཨ་ནི་གི་འོག་ལས་མར་ལུ་ད་ལ་ད་ཧིན་དུ་པ་ཧིན་དུ་གི་ཆོས་ལུགས་ཉམས་སུ་བླང་མི་ཟེར་ན་ཡང་འདྲ་མུ་སྟེགས་པ་དེ་ཚུ་གིས་ད་རུང་ད་ཁྱོད་ར་གིས་གསུངསམ་མས་སྨོ་ཟེར། ད་གནོད་པ་རྐྱབ་མི་བར་ཆད་རྐྱབ་མི་དེ་ཚུ་ག་ར་རང་དབང་མེདཔ་རྐྱེན་ལས་བརྟེན་ཏེ་གི་སྐྱེ་དགོཔ་ཨིན་ཟེར་གསུངསམ་མས། དེ་འབད་བ་ཅིན་གཙོ་བོ་ཟེར་མི་དང་དེ་ལས་བདག་ཤེས་རིག་གི་སྐྱེས་བུ་ཟེར་མི་དེ་ཚུ་རང་དབང་མེདཔ་ཨིན་ན། ཁོང་ཚུ་རང་དབང་འདུག་མེན་ན། ཁོང་ཚུ་དེ་རང་དབང་ཡོད་པའི་གི་གནོད་བྱེད་རང་དབང་ཡོད་པའི་གི་བར་ཆད་རྐྱབ་མི་ཅིག་ཨིན་པས་མེན་ན་ཟེར་བའི་གི་དོགས་པ། ཨ་ནི་གི་དོགས་པའི་གི་ལན་ལུ་ཡང་ཏེ་རྒྱལ་སྲས་ཆེན་པོ་ཞི་བ་ལྷ་གིས་དེ་ཚུ་ཡང་རང་དབང་མེད་ཟེར། ཏེ་ཨ་ན་གཙོ་བོ་ཞེས་བྱར་གང་འདོད་དང་། བདག་ཅེས་བཏགས་པ་གང་ཡིན་པ། དེ་ཉིད་བདག་ནི་འབྱུང་ཕྱིར་ཆེད་དུ་བསམས་ཤིང་འབྱུང་བ་མེད། མ་བྱས་པས་ན་དེ་མེད་ན། དེ་ཚེ་སྐྱེ་བར་འདོད་པ་གང་ཟེར། ད་ཨ་ནེམ་ཅིག་གིས་ཨ་ན་ལས་མར་འབད་ཞིནམ་ལས་ད་ཕྱི་རོལ་མུ་སྟེགས་པ་གིས་འདོད་པའི་གི་གཙོ་བོ་ཟེར་མི་དང་བདག་ཤེས་རིག་སྐྱེས་བུ་གི་བདག་ཟེར་མི་དེ་ཚུ་ཡང་རང་དབང་མེདཔ། ད་དེ་ཚུ་གི་སྐོར་དེ་མར་སྟོན་འོང་པས་ཟེར་ཞུ་ནི་ལགས། ད་ཨིན་རུང་ཡང་ད་ལྟ་གཙོ་བོ་ཞེས་བྱར་གང་འདོད་བདག་ཅེས་བཏགས་པ་གང་ཡིན་པ། དེ་ཉིད་བདག་ནི་འབྱུང་ཕྱིར་ཞེས་ཟེར་མི་གི་འགྲེལ་བཤད་དེ་ད་ཨ་ན་ལས་མར་དེ་ནངས་པ་ཞུ་གེ་ཟེར་ཞུ་ནི་ལགས། ད་ད་རེས་ཞུ་བ་ཅིན་ད་ཨ་ནི་གཙོ་བོ་དང་བདག་ཤེས་རིག་སྐྱེས་བུ་གི་ངོ་སྤྲོད་དུམ་གྲ་ཅིག་འབད་དགོ་པས། དེ་མེན་དེ་འབད་བ་ཅིན་ད་ལེ་ཤ་ཅིག་འགྱོ་ནི་མས་ད་རེས། ད་ཨ་ནི་འབད་ནི་དེ་གིས་ད་ད་རེས་སེམས་པ་ཡོད་པ་མ་ཡིན་ནོ་ཟེར་མི་དེ་ནང་ལུ་མཇུག་བསྡུ་བཞག་ནི། ད་ནངས་པ་ཨ་ནི་གི་འཕྲོ་མཐུད་དེ་གཙོ་བོ་ཞེས་བྱར་གང་འདོད་དང་བདག་ཅེས་བཏགས་པ་གང་ཡིན་པ་ཟེར་མི་དེ་ད་ནངས་པ་མར་འཕྲོ་མཐུད་དེ་གི་ཕུལ་འོང་ཟེར་འོང་དེ་སྦེ་ཞུ་ནི་ཨིན་ལགས། འོང་ཡ་ལགས་སོ། བཀའ་དྲིན་ཆེ། ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ་བསྔོ།